སྐུ་གཟུགས་བཟང་པོ། དཔལ་ལྡན་འབྲུག་གི་མི་སེར་ག་ར་ལུ་གློག་བརྙན་ཐུང་ཀུ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ད་གློག་བརྙན་འདི་ཡང་ཟླ་བ་བཞི་པའི་གི་དུས་ཆེན་དང་འབྲེལ་ཏེ་གི་སྦེ་ཨིན་ཟེར་ཞུ་ནི་ཨིན། ད་ག་ར་གིས་མཁྱེན། ང་བཅས་དཔལ་ལྡན་འབྲུག་གི་རྒྱལ་ཁབ་འདི་ནང་པའི་ཆོས་ལྡན་གྱི་རྒྱལ་ཁབ་ཨིན་པས། དེ་ནང་ལུ་བཞུགས་པའི་གི་མི་སེར་རེ་རེ་གི་ཆོས་ལུ་དད་པ་དང་གུས་ཞབས་ཡོད་པས། དེ་ལས་དཔལ་ལྡན་འབྲུག་གི་རྒྱལ་ཁབ་འདི་རྒྱལ་ཁབ་གཞན་དང་མ་འདྲ་བའི་གི་ཞི་བདེ་ཕུན་སུམ་ཚོགས་པ་ཅིག་ཡོད་པ་ག་ར་གིས་ཁས་ལེན་པས་ཟེར་ཞུ་ནི། ད་ཞི་བདེ་ཕུན་སུམ་ཚོགས་པ་ཅིག་འོང་མི་འདི་གཙོ་བོ་དེ་ནང་ལུ་བཞུགས་པའི་གི་མི་སེར་ཆ་ཁྱབ་ཀྱིས་དམ་པའི་ཆོས་འདི་ཉམས་སུ་བླངས་པ་ལུ་བརྟེན་ཏེ་གི་སྦེ་ཨིན། དམ་པའི་ཆོས་གསུང་མི་འདི་ག་སྨོ་ཟེརཝ་ད་ལུ་ཏེ་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་ཁོང་ཨིན་ཟེར། ཨ་ནི་འབདཝ་ད་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་འཇིག་རྟེན་འཛམ་བུ་གླིང་འདི་ནང་ཁམས་གསུམ་འཇིག་རྟེན་གསུམ་འདི་ནང་ལུ་ཏེ་བཀའ་དྲིན་ཅན་ཨིན་པ་འདི་བཤད་མི་དགོས་ཀྱང་ལྷག་པར་དུ་དཔལ་ལྡན་འབྲུག་གི་རྒྱལ་ཁབ་ལུ་ཏེ་གནམ་མེད་ས་མེད་བཀའ་དྲིན་ཅན་གྱི་མི་ཅིག་སྦེ་ཡོད་ཟེར་ཞུ་ནི། དེ་འབད་ནི་དེ་གིས་བཀའ་དྲིན་ཅན་གྱི་མི་ལུ་ཡང་བཀའ་དྲིན་ཅན་ཨིན་པ་ང་བཅས་ཀྱིས་ཤེས་ཏེ་གི་སྦེ་བཀའ་དྲིན་ཅན་གྱི་མི་དེ་གི་ད་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོདཔ་ད་ལུ་ཨ་ནི་མཛད་རྣམ་གྱི་དུས་ཆེན་འདི་ཚུ་ལུ་ཡང་བཀའ་དྲིན་རྗེས་དྲན་ཞུ་དགོཔ་འདི་ཐད་རི་བ་རི་གལ་ཆེ་ཟེར་ཞུ་ནི་ལགས། དེ་འབད་ནི་དེ་གིས་ཟླ་བ་བཞི་པ་འདི་སྟོན་པ་སངས་རྒྱས་ཤཱཀྱ་ཐུབ་པའི་གི་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་གྲས་ལས་ཏེ་མཛད་པ་ལྔ་བསྟན་པའི་གི་དུས་ཆེན་འདི་ཕོགཔ་ཨིན་ཟེར་ཞུ་ནི་ལགས། ད་མཛད་རྣམ་ལྔ་འདི་ལྷུམས་སུ་ཞུགས་པ། སྐུ་བལྟམས་པ། བདུད་བཏུལ་བ། སངས་རྒྱས་པ། མྱ་ངན་ལས་འདས་པ། ཨ་ནི་མཛད་པ་ལྔ་འདི་ཏེ་རང་ཟླ་བཞི་པའི་གི་ཚེས་15ལུ་ཕོགཔ་ཨིན་ཟེར་ཞུ་ནི། དེ་འབད་ནི་དེ་གིས་ཏེ་ཟླ་བ་བཞི་པ་འདི་ཏེ་དུས་ཆེན་ཁྱད་པར་དུ་འཕགས་པ་ཅིག་དེ་སྦེ་བརྩི་སྲོལ་ཡོད་ཟེར། ད་ང་བཅས་ཀྱིས་བཀའ་དྲིན་རྗེས་དྲན་ཟེརཝ་ད་ལུ་ད་བརྩི་སྲུང་ཞུ་དགོ་པས་ལགས། ད་བརྩི་སྲུང་འདི་ཞུ་ཐངས་མི་འདྲ་བ་ཏེ་རང་རང་སོ་སོ་གི་བསམ་པ་དང་མོས་པ་དང་བསྟུན་ཏེ་གི་སྦེ་ཡོད། དེ་འབདཝ་ད་ང་རང་གི་རེ་བ་འདི་ག་ཅི་སྨོ་ཟེར་བ་ཅིན་བརྩི་སྲུང་འདི་ཆོས་དཀར་ཟས་པ་ཅིག་གི་ཐོག་ལས་སྦེ་བརྩི་སྲུང་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་དཀར་ཟས་པ་ཟེརཝ་ད་ལུ་ད་གཙོ་བོ་ཤ་རིགས་དང་འབྲེལ་བའི་གི་ཟས་ཀྱི་སྤང་། ཤ་རིགས་དང་འབྲེལ་བའི་གི་གོ་ལ་སྤང་། ཤ་རིགས་དང་འབྲེལ་བའི་གི་ལྷམ་དང་ཇུ་ཏ་འདི་ཚུ་སྤང་སྟེ་གི་སྦེ་ཏེ་ད་ཟླཝ་འདི་ཏེ་དེ་སྦེ་བརྩི་སྲུང་ཞུ་ནི་ཨིན་ཟེར་ཞུ་དོ་ལགས། ཨ་ནི་སྦེ་ཞུ་དགོ་ཟེར་ཞུ་མི་འདི་ཡང་ག་ཅི་སྦེ་ཟེར་བ་ཅིན་ང་ར་གི་རེ་བ་དང་ཏེ་ང་ར་གི་སྨོན་ལམ་ཨིན། ང་ར་གི་དམིགས་ཡུལ་ཨིན། འཇིག་རྟེན་འཛམ་བུ་གླིང་འདི་ནང་ལུ་རང་ཟླ་བཞི་པའི་གི་ས་ག་ཟླ་བ་འདི་འཇིག་རྟེན་འཛམ་བུ་གླིང་འདི་ནང་ལུ་དཀར་ཟས་ཀྱི་ཟླ་བ་ཅིག་ལུ་འགྱུར་ཚུགས་པའི་གི་རེ་བ་དང་ཏེ་སྨོན་ལམ་དེ་སྦེ་ཡོད་པས། ལྷག་པར་དུ་དཔལ་ལྡན་འབྲུག་གི་རྒྱལ་ཁབ་འདི་དཀར་ཟས་ཀྱི་རྒྱལ་ཁབ་ཅིག་ལུ་འགྱུར་ཚུགས་པའི་གི་རེ་བ་དང་སྨོན་ལམ་ཡོད། ནང་དོན་གཉིས་ལས་ག་ཅི་ལོ་ང་བཅས་ར་ས་ག་ཟླ་བའི་དཀར་ཟས་ཀྱི་ཟླ་བ་འདི་དཔལ་ལྡན་འབྲུག་གི་རྒྱལ་ཁབ་ལས་འགོ་བཙུགས་ཏེ་གི་སྦེ་ནམ་ཞིག་གི་ཚེ་འཇིག་རྟེན་འཛམ་བུ་གླིང་འདི་ནང་ལུ་ཡོངས་གྲགས་ལུ་ཏེ་གྲགས་ཚུགས་པའི་རེ་བ་དང་སྨོན་ལམ་ཏེ་དེ་སྦེ་ཡོད་པས། དེ་འབད་ནི་དེ་གིས་ཏེ་ང་ར་གི་ཁ་ཐུག་ལས་སྟོན་པ་སངས་རྒྱས་ཤཱཀྱ་ཐུབ་པའི་གི་དུས་ཆེན་ལྔ་འཛོམས་འདི་བརྩི་སྲུང་འདི་ཆོས་དཀར་ཟས་པ་ཅིག་གི་ཐོག་ལས་སྦེ་བརྩི་སྲུང་ཞུ་གནང་ཟེར་ཞུ་དགོ་པའི་རྒྱུ་མཚན་དང་ཏེ་དགོས་པ་དེ་སྦེ་ཨིན་ཟེར། སྤྱིར་བཏང་གི་ཏེ་ད་སྲུང་བརྩི་ཞུ་ཐངས་མི་འདྲ་བ་ལེ་ཤ་ཡོད། ཨིན་རུང་ང་ར་གིས་ཞུ་དགོ་པའི་ཁུངས་དང་དགོས་པ་དེ་སྦེ་ཨིན་ཟེར་ཞུ་ནི། དེ་འབད་ནི་དེ་གིས་དཔལ་ལྡན་འབྲུག་གི་རྒྱལ་ཁབ་འདི་ནང་ལུ་བཞུགས་ཏེ་ཡོད་པའི་མི་སེར་རེ་རེ་གིས་ས་ག་ཟླ་བའི་དུས་ཆེན་གྱི་སྐབས་སུ་ལུ་དཀར་ཟས་པ་ཅིག་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ང་གིས་ཞུ་མི་གི་རེ་བ་དང་དམིགས་ཡུལ་འདི་ག་ར་གིས་ར་ད་བདེན་པ་ཅིག་འདུག་ལེགས་ཤོམ་ཅིག་འདུག་ཟེར་ཐུགས་བསམ་བཞེས་པ་ཅིན་དེ་གི་ཐོག་ལུ་རྒྱབ་སྐྱོར་ཅིག་གནང་སྟེ་བཀའ་དྲིན་བསྐྱང་གནང་། ང་བཅས་དཔལ་ལྡན་འབྲུག་གི་གཞུང་གི་ཁ་ཐུག་ལས་ཡང་ང་བཅས་ལུ་སྡིག་སྤོང་དགེ་སྒྲུབ་ཀྱི་ལཱ་འབད་ནི་གི་དོན་ལུ་དེའི་སྐབས་སུ་ལུ་ཤ་ཚོང་འཐབ་མ་ཆོག་པའི་གི་ཏེ་ད་ཁྲིམས་ལུགས་འདི་ཚུ་བཟོ་གནང་སྟེ་གི་སྦེ་ཡོད། དེ་ཚུ་ང་བཅས་ལུ་ད་སྡིག་སྤོང་དགེ་སྒྲུབ་ཀྱི་རྒྱབ་སྐྱོར་ཨིན། ཨ་ནི་འདི་ཚུ་ལུ་ང་བཅས་ཀྱིས་ད་གཞུང་ལུ་བརྩི་སྲུང་དང་སྟོན་པ་ལུ་བརྩི་སྲུང་ཞུ་ནི་ཞུ་བའི་གི་ཐོག་ལས་ཏེ་ང་བཅས་ར་གིས་སྡིག་སྤོང་དགེ་སྒྲུབ་ཀྱི་ལཱ་ལུ་བརྩོན་གནང་ཟེར་ཞུ། དེ་འབད་ནི་དེ་གིས་ས་ག་ཟླ་བའི་དུས་ཆེན་འདི་ལུ་ཆོས་དཀར་ཟས་པ་ཅིག་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ནམ་ཞིག་གི་ཚེ་ང་གི་དམིགས་ཡུལ་འདི་འགྲུབ་ཚུགས་པའི་གི་རེ་བ་དང་སྨོན་ལམ་ག་ར་གིས་ར་བཏབ་ཞིནམ་ལས་ག་ར་གིས་ར་ལག་ལེན་ཅིག་འཐབ་གནང་ཟེར་ང་གི་སེམས་སྙིང་ཁོང་རུས་པའི་གཏིང་ནས་ལག་གཉིས་ཀྱིས་གཅིག་བཟོ་སྟེ་གི་སྦེ་ཏེ་ང་གིས་རེ་བ་ཞུ་དོ་ཟེར་ཏེ་དེ་སྦེ་ཞུ་ནི།